ཏེ་ད་མར་གདན་ས་བཅགས་མར་སྤོ་ཆི་ནུག་པ། ད་ཨ་ནི་དགྲ་ལི་དགོན་པ་ལས་ཡར་སྦེ་ཏེ་མར་གྱི་གྲྭ་པ་ཏེ་ད་འདི་ཚུ་དགེ་འདུན་པ་འདི་ཚུ་ཞུ་སྟེ་གི་སྦེ་ཏེ་ཡར་ཚོགས་འཁོར་བསྐོར་བའི་སྐབས་སུ་ལུ་ཏེ་ཁོང་གིས་དུང་རྡོ་རུ་ཨ་ནི་སྦེ་བཏང་གནམ་མེད་ས་མེད་པང་རྡོ་པ་རྡོ་པ་རྡོ་པ་ཟེར་ཟེར་ཨ་ནི་སྦེ་ཏེ་དགོན་མི་གིས་ཏེ་ད་ཡར་ངོ་མར་ངོ་གི་ཚོགས་ཞིང་ཕུལཝ་ད་ཨ་ནི་སྦེ་བཏངམ་ད་ལུ་དེ་ལས་ཏེ་ཡུམ་དེ་ལས་ཏེ་ག་ཏེ་བཞུགས་རུང་བཞུགས་མི་ཚུགས་པར་པའོ་ཝའི་དེ་མི་གི་རྡོ་རུ་འཐེནམ་ཝའི་ག་ཏེ་སྡོད་རུང་ཁོང་གི་དུང་གི་རྡོ་རུ་འདི་གིས་སྐད་འདི་འབད་མི་ཚུགས་པས་ཟེར་དེ་སྦེ་གསུང་མི་ལོ་རྒྱུས་ཡོད་ཡོད་ཟེར་མས་ལགས། ད་ཏེ་ཁྲི་ཏེ་སྐབས་སུ་ཕྱི་རུ་ཕྱི་དྲོ་རྒྱལ་ཡུམ་མཆོག་གིས་སྦྱིན་བདག་མཛད་དེ་གི་སྦེ་ཏེ་བླ་མ་རྣམས་ཀྱིས་གཙོས་ད་དྲོ་པ་འདི་ཨ་ནི་ཏེ་གུ་རུ་པད་གླིང་གི་ཆོས་སྡེ་ཁག་གསུམ་གྱིས་སྦེ་ཏེ་སྐོར་རྐྱབ་རྐྱབ་ཅིག་སྦེ་ཏེ་རྩ་གསུམ་གྱི་ཏེ་ཚོགས་མཆོད་འདི་ཚུ་དེ་སྦེ་ཕུལཝ་ཨིན་པས་ཟེར་མས། ད་ཕྱི་རུ་གི་སྐབས་འབད་བ་ཅིན་ཕྱི་དྲོ་ད་རེས་འགའ་ཟེར་སྐབས་སུ་ལུ་ད་ལྟ་བུ་ར་མིན་འདུག་མས། ཁྲི་ཏེ་སྐབས་སུ་རེས་འགའ་ཏེ་ཕྱི་དྲོ་རྒྱལ་ཡུམ་མཆོག་གིས་སྦྱིན་བདག་མཛད་དེ་གི་སྦེ་བླ་མ་རྣམས་ཀྱིས་ཚོགས་འཁོར་མཛད་ཅིག་འདུག་ཟེར། ཏེ་ཕྱི་རུ་ཁྲི་ཏེ་སྐབས་སུ་ཏེ་རུང་བླམ་རིན་པོ་ཆེ་འདི་ཚུ་གིས་ཏེ་ཚོགས་འཁོར་དེ་སྦེ་བསྐོར་ཏེ་འདུག་ཟེར་མས། ད་དེའི་སྐབས་ལུ་ཏེ་དྲོ་པ་གི་ཏེ་གསུང་ཆོས་ཆོས་འཁོར་ཨིན་རུང་འདྲ། ཕྱི་རུ་བླམ་འདི་ཚུ་གིས་བསྐོར་རུང་འདྲ། ཏེ་ད་སྐྱབས་རྗེ་ཁོ་ར་བཟུམ་ཅིག་འབད་བ་ཅིན་ཆོས་འཁོར་གྱལ་ཁར་བྱོན་ནི་མེད་ཟེར་མས་ལགས། ཁོ་སྒྱིད་ལུག་པ་དང་འཚེར་སྣང་ཆེ་ཟེར། ད་དང་པ་ཅིག་གིས་སྒྱིད་ལུག་ཆོས་འཁོར་བཏང་སར་བྱོན་ནི། གཉིས་པ་ཅིག་གིས་དེ་ནང་ལུ་བྱོན་མི་བླམ་སྦོམ་སྤྲུལ་སྐུ་ག་ཡང་མི་ཆེམ་ཙང་ཙང་འབདཝ་ད་ལུ་དེ་ལས་འཚེར་སྣང་གིས་སྦེ་ཏེ་ཚོགས་གྲལ་དེ་སྦེ་ཆོས་འཁོར་བཏངམ་ལུ་ཏེ་བྱོན་ནི་གི་ལུགས་སྲོལ་མེད་པས་གསུངས། ད་ཨ་ནི་དེ་སྦེ་ར་དྲོ་པ་གི་ཏེ་ཚོགས་འཁོར་དང་ཕྱི་རུ་གི་ཚོགས་འཁོར་ནང་ལུ་ཏེ་མ་བྱོན་མ་བཞུགསཔ་ད་ལུ་ཏེ་ད་ཆོས་གྲོགས་གྲྭ་པ་ཅིག་གིས་ཏེ་ཁོ་ལུ་ཞུཝ་ཨིན་མས་ཟེར་མས་པ། ཏེ་ཁྱོད་ཚོགས་པ་ཚོགས་པ་ཏེ་ང་བཅས་མ་བྱོན་ཆོས་གྱལ་ཁ་ཟེར་མི་འདི་བོད་པ་གིས་ཚོགས་པ་ཚོགས་པ་ཟེར་སླབ་མས། ཏེ་ཚོགས་པ་ཚོགས་པ་མ་པ་ལས་ར་ཏེ་མི་བྱོན་མས། ག་ཅི་སྨོ་ཟེར་ཏེ་ཞུཝ་ད་ལུ་ཏེ་སྐྱབས་རྗེ་གིས་ཁོ་ལུ་གསུངས་གསུངསམ་ཨིན་པས་ལགས། ད་ང་ཚོགས་འཁོར་བསྐོར་བར་འགྱོ་ནི་འདི་ད་རུང་ག་ཡང་ར་མི་སྦོམ་ཙང་ཙང་མས། ང་མི་སྦོམ་ད་འདི་གིས་སྦེ་ཏེ་འདྲོག་འདི་གིས་ཨ་ནི་སྦེ་མ་འགྱོ་ཡི་ཟེར། འཚེར་འདི་གིས་སྦེ་ཏེ་ད་ང་བཅས་འབད་བ་ཅིན་ཨའོ་དེ་ནང་ལུ་འཚེར་ཟེར་སླབ་ནི་ཡོདཔ་སྨོ། ད་ཨ་ནི་སྦེ་མ་འགྱོ་ཡི་ཟེར་གསུངམ་ད་ལུ་ཏེ་གྲྭ་པ་འདི་གིས་ཁོ་ལུ་རྩོད་པ་བཏངམ་མས་ཟེར་མས། དེ་སྦེ་འབད་བ་ཅིན་འོ་ན་ཁྱོད་མི་ཆེན་པོ་ལུ་སྐྲག་ན་ཚོགས་ལ་འགྲོ་མི་དགོས་པས་ཆ་ག་ད་ཟེར། ང་བཅས་ར་ཨ་ནི་ཚེར་མ་བཏངམ་ད་ལུ་ཆབ་ཚ་ཟེར་ཅིག་བཀོད་ནི་ཡོདཔ་ལགས། ལགཔ་ཐལ་ཚེ་བརྡུངས་ཏེ། ཏེ་ཁྱོད་མི་ཆེན་པོ་མི་སྦོམ་ལུ་འདྲོག་པས་ཟེརཝ་ཅིག་ཆོས་འཁོར་བཏང་མ་འགྱོ་མི་དགོ་པས་ན་ཟེར། འགྲོ་མི་དགོས་པས་ཆ་ག་ད་ཟེར། ད་ཨ་ནི་སྦེ་ཏེ་ཁོ་གིས་ཏེ་རྩོད་པ་འདི་ཚུ་བཏང་མི་གིས་ཨ་ནི་སྦེ་འབདཝ་མས་ཟེར་གསུངམ་མས། དེ་ནས་གསུང་གི་དེ་ནས་ལུང་གི་སྐབས་སུ་མེན་མས། ལུང་གི་སྐབས་སུ་ལུ་གནས་ཡུ་བ་ལས་གསུང་ཕྱིར་བླ་མ་ལ་ལས་ཕྱག་བྲིས་ཅུང་རེ་གནང་ཡི་སྲོལ་ཡོད་ཟེར། ང་བཅས་ར་ལུང་ཞུ་བའི་སྐབས་སུ་ལུ་ཏེ་དེ་བླ་མ་མི་གཅིག་གིས་ཏེ་ལུང་བུ་རུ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 ་ཟེར་གནང་། ཏེ་ང་བཅས་ར་ག་ར་མ་ལ་ཁུ་སིམ་སིམ་སྦེ་ཨ་ནི་སྦེ་ཏེ་ད་གུས་ཞབས་དང་བཅས་པའི་སྒོ་ལས་ཏེ་གཙང་བཏང་སྡོད་དགོཔ་ད་ལུ་ཡུལ་ཅིག་ལས་ཏེ་ང་བཅས་ར་གཟུགས་འདི་ཨརཝ་འདི་མར་ག་ཅི་དྲོད་བཏགས་པའི་སྒོ་ལས་པ་ཁུ་ཟེར་སླབ་ནི་ཡོད་པ། ང་བཅས་ནཱ་གི་ཁ་ལས་ཨརཝ་རྩ་བ་པབ་ཅིག་གཉིད་ཁུག་མི་ཐོན་ནི་ཡོད་ལ་ལུ་ཅིག། ད་ཨ་ནི་འབད་ནི་འདི་གིས་པ་ཁུ་སྦེ་ཏེ་མར་ཨརཝ་འདི་མར་གདན་གུ་ག་ཅི་དྲོད་བཏགས་གཟུགས་གནམ་མེད་ས་མེད་སྤང་ནི་མེད། ད་ཨ་ནི་སྦེ་སྡོད་དགོཔ་ད་ཡུལ་ལུ་གཉིད་དུ་རྐྱབ་ར་རྐྱབ་ཨིན་ལགས། ད་ཨ་ནི་གཉིད་དུ་མ་རྐྱབ་ནི་གི་དོན་དག་ལུ་ལུང་ཞུ་བའི་སྐབས་འདི་ལུ་དེ་ལས་ལ་ལུ་ཅིག་གིས་ཕྱག་བྲིས་རེ་གནང་། ད་ཨ་ནི་སྦེ་བཞུགས་པས་ཟེར་མས། ལ་ལུ་ཅིག་གིས་ཨ་ནི་རྣམ་ཐར་ལྷག་སྟེ་བཞུགས་མས་པ། ཏེ་སྒྲ་གོ་ན་ལུང་དོན་གོ་ན་ཁྲིད་ཟེར་མས་པ། རྩ་བ་འདི་ལུང་འདི་ཡར་ལས་མར་གསུང་མི་གི་སྒྲ་འདི་རང་གི་རྣམ་ཅོ་གུ་གོ་དགོ་ཟེར་མས་པ། ཨ་ནི་སྒྲ་འདི་རང་གི་རྣམ་ཅོ་གུ་གོ་ཤེས་པ་ཅིན་ལུང་ཐོབ་པའི་གྲལ་ཁར་ཚུད་པས་ཟེར། ད་ཁྲིད་འབད་བ་ཅིན་དོན་དག་འདི་གོ་དགོ་ཟེར། ད་ཨ་ནི་སྦེ་འདུག་ལགས། ཏེ་སྤྱིར་བཏང་གི་སྒྲ་གོ་ན་ལུང་དོན་གོ་ན་ཁྲིད་ཟེར་བའི་ལོ་རྒྱུས་ཅིག། ད་ཨ་ནི་སྦེ་འབད་ནི་འདི་གིས་བླམ་ལ་ལུ་ཅིག་གིས་ཏེ་ཨ་ནི་གཉིད་དུ་མ་རྐྱབ་ནི་གི་ཐབས་ཤེས་བཟུམ་ཅིག་སྦེ་ཏེ་ཕྱག་བྲིས་རེ་གནང་སྦེ་བཞུགས་པས་ཟེར་མས། ཏེ་ལ་ལུ་ཏེ་རོགས་ག་ཅི་འབད་དགོ་རུང་འབད། ཏེ་ད་གཉིད་དུ་ཟེར་རྐྱབ་ནི་མེད་པར་ཏེ་སྐུ་གཟུགས་ཡང་ད་རེས་སྐྱབས་རྗེ་ཁོ་ར་བཟུམ་སྦེ་མེན་པར་ཏེ་ཨ་ནི་སྦེ་སྐེདཔ་དྲང་པོ་བསྲང་ད་ཞིནམ་ལས་ཏེ་གཡོ་འགུལ་ག་ནི་མེད་པར་བཞུགས་མི་འདུག་ཟེར་མས། ད་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེའི་ཞིང་གཤེགས་བཟུམ་ཅིག་གི་དབང་དུ་བཏང་བ་ཅིན་ཏེ་ཁོ་གནམ་མེད་ས་མེད་ཀྱི་ཐུགས་བག་ཕེབས་པའི་གི་ངང་ལས་ཏེ་ཁོ་རའི་གདོང་ཁར་ཡོད་མི་འདི་ཚུ་ལུ་རྩེདམོ་རྩེ་ད་ཨ་ནི་སྦེ་ཏེ་སྡོད་བཞུགས་མས་ཟེར་མས་ལགས། ཏེ་ཨ་ནི་དིལ་མགོ་མཁྱེན་བརྩེ་རིན་པོ་ཆེ་ཨ་ནི་སྐུ་རྩེད་རྩེ་ནི་ལུ་གནམ་མེད་ས་མེད་ཀྱི་ཐུགས་མཉེས་དྲགས་མས། དེ་ནང་དེ་ཉིད་ལས་ཨ་ནི་ཨ་ལུ་ཆུང་ཀུ་ང་བཅས་ར་དགེ་སློང་འབད་ས་ཅིག་རུང་དགེ་སློང་ཆུང་ཀུ་སྦེ་མཐོངམ་ད་ལུ་ཏེ་རིན་པོ་ཆེ་གིས་གནམ་མེད་ས་མེད་རྩེདམོ་རྩེ་འོང་ལགས། ཧེ་མ་ང་བཅས་ཕར་སྤ་རོ་ཨ་ལུ་ཅིག་སྦེ་སྡོད་དེ་དིལ་མགོ་མཁྱེན་བརྩེ་རིན་པོ་ཆེ་དང་ཏེ་ད་ཁམས་སྤྲུལ་སྐུ་ཕྲེང་བརྒྱད་པ་དོན་བརྒྱུད་ཉི་མ་ལགས། ཏེ་ཁོང་རྣམ་པ་གཉིས་ཡར་ས་མཚམས་མཆོད་རྟེན་བཞུགས་སྦེ་ཏེ་ད་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་གིས་དེ་ལས་ཏེ་ང་བཅས་ལུ་བཀའ་དབང་ཅིག་གནང་ཡི་པ་ལགས། ག་ཅི་ན་གདམས་ངག་མཛོད་ཨིན་ན་ཅིག་ཨིན་ན་ཨིན་མི་ཚུ་ཅིག་ཡོད་ལགས། ཨ་ནི་གནངམ་ད་ལུ་ཏེ་ཁྲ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 ེ་བར་ན་ལས་ང་བཅས་ཡར་ཏེ་དད་པ་གཉིས་པ་འདི་ཏེ་འགྱོ་ནི་མིན་ནུག། ཁྲེ་ཁྲེ་ང་བཅས་མར་ལས་ཡར་ཏེ་མར་སྤ་རོ་གི་རབ་སྡེ་འདི་ཚུ་དམག་གྱལ་རྩ་ཏེ་ཡར་ཨ་ནི་དབང་ཨ་ཙི་རེ་ག་ཅི་ལོ་ཁྲོམ་དབང་འདྲཝ་ཨ་ནི་གནང་དོ་འོང་ནི་མས། ད་ང་བཅས་ཀྱིས་ཧ་མི་གོ་ཡ་ལགས། ད་ང་བཅས་མར་ལས་ཡར་ཨ་ནི་སྦེ་ཞུ་བར་འགྱོཝ་ད་ལུ་ཏེ་ད་ཁམས་སྤྲུལ་རིན་པོ་ཆེ་ཞིང་གཤེགས་དང་ཏེ་གཉིས་ཆ་ར་ཞིང་གཤེགས་མས། ཏེ་མཁྱེན་བརྩེ་རིན་པོ་ཆེ་ཞིང་གཤེགས་ཀྱི་ཞབས་སར་ང་བཅས་ཕྱག་དབང་ཞུ་བར་འགྱོ་དགོ་པས། ཕྱག་དབང་ཞུཝ་ད་ལུ་མཁྱེན་བརྩེ་རིན་པོ་ཆེ་གི་ཕྱག་འདི་གནམ་མེད་ས་མེད་སེན་མོ་རིངམོ་ཡོད་ལགས། སེན་མོ་གནམ་མེད་ས་མེད་རིངམོ་ང་བཅས་མཁྱེན་བརྩེ་རིན་པོ་ཆེ་གི་སྐུ་མདུན་ལས་ཕྱག་དབང་ཞུ་ནི་གནམ་མེད་ས་མེད་འཚེར་ཡི་ཏེ། དེ་ལས་ཏེ་ང་བཅས་ཨ་ལུ་འདི་ཚུ་འོངམ་ཅིག་ཏེ་ཁོ་གི་ཕྱག་གི་སེན་མོ་འདི་ང་བཅས་ཀྱི་མགུ་ཏོ་གུ་ལུ་མར་ཨ་ནི་སྦེ་མུབ་སྟེ་ཨ་ནི་སྦེ་ཨ་ལུ་འདི་ཚུ་ར་འདྲོག་སྦེ་ཡི་ལགས། རྩེདམོ་རྩེ་ནི་གནམ་མེད་ས་མེད་ཐུགས་མཉེས་པས་པ་སྐུ་རྩེད་རྩེ་ནི། ཏེ་ཨ་ནི་སྦེ་ཏེ་ང་བཅས་ཡང་ཨ་ནི་སྦེ་ཕྱག་དབང་ཞུ་ཡི་ལགས། དིལ་མགོ་མཁྱེན་བརྩེ་རིན་པོ་ཆེ་གི་རྩ་བ་ལུ་ཕྱག་དབང་ཞུ་བར་འགྱོ་རུང་ལགས། ང་བཅས་ཨ་ལུ་འདི་ཚུ་གཅིག་གིས་གཅིག་ཕུལ། དང་པ་ཁྱོད་སོང་དང་པ་ཁྱོད་སོང་ཟེར་འབད་ནི་ཡོད། སྤ་རོ་ས་མཚམས་མཆོད་རྟེན་ལུ་ཏེ་ང་བཅས་ཀྱིས་ཨ་ནི་སྦེ་ཞུ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་དིལ་མགོ་མཁྱེན་བརྩེ་རིན་པོ་ཆེ་བཟུམ་ཅིག་འབད་བ་ཅིན་ཏེ་ཐུགས་བག་ཕེབས་པའི་གི་ངང་ལས་ཏེ་སྐུ་རྩེད་གནང་སྟེ་གི་སྦེ་ད་ཨ་ནི་སྦེ་ཏེ་བཞུགས་པའི་གི་སྲོལ་འདུག་ཟེར་མས། ཧེ་མ་ཏེ་མར་ཕུན་ཚོགས་གླིང་ལུ་མས་ལགས། ཕུན་ཚོགས་གླིང་ལུ་ཏེ་རྒྱལ་ཡུམ་མཆོག་གིས་ཏེ་མར་ཁ་རི་པཎྜི་གི་དགོན་པ་འདི་ཏེ་བཞེངས། ཏེ་ཨ་ནཱ་ལུ་སྒྲུབ་ཆེན་ཅིག་བཙུགས་བཙུགསཔ་མས། ཨ་ནི་སྒྲུབ་ཆེན་འདི་བཙུགས་པའི་སྐབས་སུ་ལུ་ཏེ་བླམ་རིན་པོ་ཆེ་ལེ་ཤ་དེ་ནང་ལུ་ཏེ་ད་བཞུགས་ཏེ་ཏེ་གདན་འཛོམས་དེ་ནང་ལུ་གདན་འདྲེན་ཞུ། ཏེ་ཨ་ནི་སྦེ་ཏེ་སྒྲུབ་ཆེན་ཅིག་གནང་མི་སྐབས་ལུ་ཏེ་མཁྱེན་བརྩེ་རིན་པོ་ཆེ་གིས་ཧེ་མ་ལས་ཇོ་གཟིགས་བཏབ། ཏེ་དེ་ཁར་སྤོ་ལོ་མཁན་རིན་པོ་ཆེ་དགོངས་པ་མ་རྫོགས་པར་སྤོ་ལོ་མཁན་རིན་པོ་ཆེ་གིས་རྒྱབ་ཁ་ལས་མདའ་གཟིགས་བཏབ་སྟེ་གི་སྦེ་མི་སྦུག་ལས་ཕར་ཨ་ནི་སྦེ་སྐུ་རྩེད་གནང་སྟེ་གི་བྱོན་མི་ཨིན་ཟེར་མས་ཁོང་གཉིས་ལགས། དེ་ལྟར་ཁོང་བླ་མ་ད་ཨ་ནི་འདུག་པ་ལགས། རྒྱལ་ཡུམ་མཆོག་གི་དགོན་པར་སྒྲུབ་ཆེན་ཞིག་ལ་ཟེར། བླ་མ་རྣམས་གདན་འཛོམས་སྐབས་ཟེར་བླམ་ལེ་ཤ་ཅིག་དེ་ནང་ལུ་ཏེ་སྒྲུབ་ཆེན་ཚུགས་པ་ལུ་ཏེ་བྱོན་མི་གི་སྐབས་དེ་ནང་ལུ་ཏེ་མཁྱེན་བརྩེ་རིན་པོ་ཆེ་གིས་ཧེ་མ་ལས་འགྱོ་འགྲུལ་སྲིད་མཛད། དེ་ལས་སྤོ་ལོ་མཁན་རིན་པོ་ཆེ་གིས་མར་ཤུལ་ཤུལ་ལས་སྦེ་སྡེ་སྲིད་མཛད་པའི་ལོ་རྒྱུས་ཏེ་ད་སྐྱབས་རྗེ་ཁོ་ར་གིས་ཏེ་དངོས་སུ་སྦེ་མཇལ་འགྱོཝ་མེན་མས། ཨ་ནི་སྦེ་ཧེ་མ་ཁོང་གིས་ཨ་ནི་སྦེ་མཛད་མས་མཛད་ཅི་ཟེར་བའི་གི་ལོ་རྒྱུས་གསན་གསནམ་ཨིན་པས་ལགས། ཏེ་ཨ་ནི་སྦེ་གོ་ཡི་ཟེར་མས་ལགས། ད་དེ་ལྟར་ཁོང་བླ་མ་བགྲེས་པོ་རྣམ་གཉིས་ཟེར་ད་ཁོང་བླ་མ་སྐུ་བགྲེས་གཉིས་ཏེ་གཅིག་གིས་ཇོ་གཟིགས་བཏབ་གཅིག་གིས་མདའ་གཟིགས་བཏབ་སྐུ་རྩེད་གནང་མི་གི་འདི་ཏེ་ང་བཅས་ཀྱིས་མཇལ་འགྱོ་ཡོད་པ་ཅིན་ག་དེམ་ཅིག་གིས་ཏེ་ཉམས་དོད་པོ་འོང་ནི་སྨོ་ཟེར། ད་ལྟ་མཇལ་འགྱོ་ཡོད་ན་དགའ་སྟེ་སྙམ་པ་བྱུང་ཟེར། ད་གཙོ་བོ་འདི་དེ་ལུ་དད་པ་ཡོད་པའི་གི་ལོ་རྒྱུས་མས་ལགས། བླམ་དྲག་གི་ཐད་དུ་ལུ་ཁོ་ར་ཨ་ལུ་བཟུམ་སྦེ་རྩེདམོ་རྩེ་སྟེ་ཟེར་ལོག་ལྟ་སྐྱེས་ཏེ་མེན་པ་ཅིན་ད་ཨོའི་བླམ་རིན་པོ་ཆེ་འདི་ཚུ་གིས་ཨ་ནི་སྦེ་སྐུ་རྩེད་གནངམ་མས་ཟེར་དེ་ལུ་དད་པ་དང་དག་སྣང་། ད་ང་བཅས་ར་བླ་མ་འདི་ལུ་དད་པ་ཡོད་པ་ཅིན་ཅི་མཛད་ལེགས་པར་མཐོང་བའི་དག་སྣང་ཟེར་མི་འདི་ཨ་ནི་ཨིན་ལགས། བླ་མ་གིས་རྩེདམོ་རྩེ་རུང་རྩེ་ག་ཅི་འབད་རུང་འབད་དེ་ལུ་དད་པའི་གི་སྣང་བ་སྦྱང་སྟེ་གི་འགྱོ་དགོ་པས། དེ་མེན་པར་བླམ་འདི་གིས་ཨ་ཙི་ཙི་ཕྱི་འབད་བ་ཅིན་ཨེ་ཤི་ཁོ་ར་འབད་བཞག་ག་ནི་བ་ཉེས་པས་ཤི་དྲག་གི་ཨ་ནི་འདི་ཚུ་ཟེར་ཕྲང་ཕྲང་ཡར་དེ་ལས་ལོག་ལྟ་སྐྱེ་ནི་མེན་པ་ཅིན་ང་བཅས་ར་གི་ཏེ་བླ་མ་གོང་མ་འདི་ཚུ་ལུ་ཁོང་གིས་ག་ཅི་ར་ཏེ་མཛད་དེ་འབད་ས་ཅི་རུང་ཅི་མཛད་ལེགས་པར་མཐོང་བའི་དག་སྣང་ཟེར་མི་འདི་ཨ་ནི་མས་པ་ལགས། ད་དེ་ལས་དེ་དུས་ཁྲོ་དགའ་སྤྲུལ་སྐུའམ་ཁྲོ་དགའ་རིན་པོ་ཆེ་ཟེར། ཁྲོ་དགའ་རིན་པོ་ཆེ་ཟེར་མི་འདི་གནམ་མེད་ས་མེད་སྨན་མཁས་དྲགས་མས་བོད་ཀྱི་ནང་ལས་ལགས། ཏེ་ང་བཅས་ཀྱི་འབྲུག་ལུ་ལེ་ཤ་བྱོན། ཧེ་མ་ནཱ་ང་བཅས་ར་རྐང་བ་བྱང་ས་གི་ཨ་ནི་ག་ཅི་ལོ་ཏེ་ད་རེས་ཀྱི་སྨན་ཁང་གསརཔ་བཙུགས་དེ་ནང་ལུ་ཏེ་དེ་འབད་བའི་སྐབས་ལུ་ཡང་དེ་ནང་ལུ་ལེ་ཤ་བྱོན། དེ་བཟུམ་སྦེ་ང་བཅས་ནཱ་གི་ཧེ་མ་དྲུང་འཚོ་ལྷ་མི་འདི་ཚུ་ཡང་ཏེ་ད་བཀའ་ཆོས་ཁོ་གིས་ཁྲིད་ཁྲིད་གནང་སྟེ་ཆོས་འབྱུང་འདི་ཚུ་ཡང་ཁོ་ལུ་ཕུལ། དེ་ང་བཅས་ཀྱིས་མཐོང་ས་ར་འབད་ཡི་ལགས། ད་ཨ་ནི་འབདཝ་ད་ལུ་དེ་དུས་ཁྲོ་དགའ་སྤྲུལ་སྐུ་ཟེར་ཞུ་ཡི་ཁྲོ་དགའ་རིན་པོ་ཆེ་ཟེར་ཞུ་ཡི་ཟེར། ཁོང་སྤྱིར་བཏང་གི་ཆོས་ལུགས་འདི་རྙིང་མ་ཨིན་གསུངས་མས། རྟེན་འདི་དགེ་སློང་སྦེ་སྔགས་པ་སྦེ་མེན་པ་ཅིན་ད་དགེ་སློང་། དེ་ཡང་བླ་མ་འདི་ཞི་དུལ་ཅན། ཕྱག་ལཱ་འདི་འབད་བ་ཅིན་སྨན་པ་ཨིན་གསུངས་མས། ཁོ་དྲུང་འཚོ་ལགས། སྐྱབས་མགོན་རྒྱལ་བ་རིན་པོ་ཆེ་ལས་འགོ་བཙུགས་ཏེ་གི་སྦེ་བླ་ཆེན་གསར་རྙིང་གི་ཏེ་ང་བཅས་ར་བླམ་བཀའ་བརྒྱུད་རྙིང་མ་ས་སྐྱ་ཆོས་ལུགས་ག་ཅི་ཨིན་རུང་བླ་མ་མང་པོ་དང་ཐུགས་འདྲིས་ཆེ་བ་ཅིག། ཁོ་སྨན་པ་གནམ་མེད་ས་མེད་མཁས་དྲགས་ཨིན་མས་ལགས། དེ་ལས་འབྲུག་ཡུལ་དུ་ཡང་ཡང་ཕེབས་བཞུགས་ཏེ་ང་བཅས་ནཱ་འབྲུག་ལུ་ཏེ་ཁྲི་ཁྲི་ར་བྱོན། དེ་ལས་ཧེ་མ་ཡང་རྗེ་ཡེ་ཤེས་སེང་གེ་སྐུ་སྙུང་མི་གི་སྐབས་ལུ་ཏེ་ཁྲོ་དགའ་རིན་པོ་ཆེ་ཏེ་བཞུགས་ཏེ་གི་སྦེ་ཕྱག་རྩ་བཏགས་པ་དང་གསོལ་སྨན་ཕུལ་ཡི་གི་ལོ་རྒྱུས་འདི་ཚུ་ཡོད་གསུངས་མས། ཕྱག་གི་རྩ་འདི་ཚུ་བཏགས། དེ་ལས་གསོལ་སྨན་འདི་ཚུ་ཁོ་གིས་ཕུལ་ལོ་རྒྱུས། ལོག་ཤུལ་ཤུལ་ཡར་རྟ་མགོ་སྒྲུབ་སྡེ་ནང་མི་གི་མཚམས་བཅད་གནམ་མེད་ས་མེད་ཏེ་ཚུགས་དྲགས་སྦེ་ཏེ་ད་ན་བའི་སྐབས་འདི་ལུ་ཏེ་ད་ཁྲོ་དགའ་རིན་པོ་ཆེ་ལན་གཅིག་ཡར་རྟ་མགོ་ལུ་གདན་འདྲེན་ཞུ་སྟེ་གི་སྦེ་ཏེ་དེ་སྦེ་འབད་བའི་ལོ་རྒྱུས་འདུག་གསུངས་མས། དེ་ལས་ཡར་ལྷུང་མཚོ་ལུ་བླ་མ་བསོད་ནམས་བཟང་པོ་གི་ཞབས་ས་ལུ་ཏེ་ཁྲོ་དགའ་རིན་པོ་ཆེ་ཡར་བྱོན། རྫོགས་ཆེན་གྱི་གདམས་པ་འདི་ཚུ་བླ་མ་བསོད་ནམས་བཟང་པོ་ཅིག་ལས་བླ་མ་བསོད་ནམས་བཟང་པོ་ལས་གསན་བཞུགསཔ་ད་ལུ་ཏེ་སྔར་འབྲུག་པ་ཐུགས་སྲས་རིན་པོ་ཆེ་མཆོག་དང་ཐུགས་འདྲིས་ཆེ་བ་ཆེ། སུ་ཀི་བཀའ་མའི་དགོན་པར་ཡང་ཡང་ཕེབས་པས། ཁོ་བོ་ཡང་ཆུང་དུས་ནས་ཞལ་འདྲིས་དང་མཉེས་པོ་གནང་མཁན་ཞིག་ཡོད་པ་དེ་དབང་གྲལ་དུ་བཞུགས་ས་ངེད་ཀྱིས་ད་ཧེ་མ་རྫོགས་ཆེན་གདམས་པ་གསན་ཅིང་བཞུགས་པ་དང་ཧེ་མ་ཡར་ལྷུང་མཚོ་ལུ་ཏེ་ད་ཁྲོ་དགའ་རིན་པོ་ཆེ་ཏེ་དྲུང་པ་བསོད་ནམས་བཟང་པོའི་ཞབས་ས་ལས་རྫོགས་ཆེན་གྱི་གདམས་ངག་འདི་ཚུ་ཞུ་སྟེ་བཞུགས་པའི་སྐབས། དེ་དང་ཅོག་ར་འཐདཔ་སྦེ་མར་དེའི་ཧེ་མ་ལས་ཏེ་མར་རྡོ་རྗེ་གླིང་ལུ་ཏེ་སུ་ཀི་བཀའ་མའི་དགོན་པ་ཐུགས་སྲས་རིན་པོ་ཆེ་གི་དགོན་པ་ཨ་ནི་བྲག་ལི་དགོན་པ་མ་པོ་གི་ཧེ་མ་གི་དགོན་པ་འདི་མས་ལགས། ང་བཅས་ཀྱི་སྐྱབས་རྗེ་བོ་བཞུགས་ས་འདི་ཨ་ནི་མས་པ། ཏེ་ཨ་ནཱ་ལུ་ཏེ་ཁྲོ་དགའ་རིན་པོ་ཆེ་ཁྲི་ཁྲི་ར་བྱོན་ཏེ་གི་སྦེ་ཏེ་ཁོང་མར་བཞུགས་པའི་སྐབས་ལུ་ཆུང་ཀུ་ཅིག་ཁ་ལས་ར་ཁྲོ་དགའ་རིན་པོ་ཆེ་ཞལ་ཡང་ཡང་མཇལ་ཏེ་གི་སྦེ་ཏེ་ཧེ་མ་ལས་ཏེ་འབྲེལ་བ་ཡོད། ཏེ་ལྷག་པར་དུ་ཁྲོ་དགའ་རིན་པོ་ཆེ་གིས་ང་བཅས་སྐྱབས་རྗེ་ལུ་ཏེ་གནམ་མེད་ས་མེད་ཀྱི་ཐུགས་མཉེས་ཨིན་ཟེར་མས་ལགས། ད་ཨ་ནི་ཨིནམ་ལས་བརྟེན་ཏེ་ཁོང་ནཱ་བསམ་རྩེ་ལུ་ཏེ་ད་སྐྱབས་རྗེ་བདུད་འཇོམས་རིན་པོ་ཆེ་གི་ཞབས་ས་ལས་ཏེ་ང་བཅས་ར་པད་གླིང་གི་ཆོས་སྐོར་འདི་ཚུ་གསན་མི་སྐབས་ལུ་ཏེ་དབང་གི་གལ་ཆེ་ཁ་ཚུད་ཅི་ཨིན་ཟེར་མས། རྒྱལ་ཡུམ་མཆོག་ནས་ཁ་ཟས་ཞིམ་དགུའི་སྡེར་མ་ཨམ་ཆོས་སྒྲོན་གྱི་ལག་ཏུ་གཏད་ནས་བླ་མ་རྣམས་ལ་འགྲིམ་པའི་ཚེ་མཁྱེན་བརྩེ་རིན་པོ་ཆེས་ཁོང་ལ་ཕྱག་བྲིས་འདི་ལྟར་ཟེར། ད་རྒྱལ་ཡུམ་གྱིས་འཕྲལ་འཕྲལ་ར་དེ་ལས་ཏེ་ཨ་ནི་ང་བཅས་ར་འབད་བ་ཅིན་སྡེར་མའི་ནང་ལུ་ཏེ་ད་གོ་རིམ་འདྲཝ་མ་འདྲཝ་ད་ཨ་ནི་འདི་ཚུ་བླུགས་ཏེ་གི་སྦེ་ད་ཨམ་ཆོས་སྒྲོན་གྱི་ལག་པར་སྤྲོད། ད་ཨམ་ཆོས་སྒྲོན་གྱིས་སྦེ་ཏེ་བླམ་འདི་ཚུ་ལུ་རིམ་པ་བཞིན་དུ་སྦེ་ཨ་ནི་སྦེ་དྲངས་དོ་མས་ལགས། ད་ཨ་ནི་སྦེ་དྲངས་ཏེ་འོང་མི་གི་སྐབས་ལུ་དེའི་སྐབས་ལུ་སྔ་ཟས་བྱི་རིལ་ཟེར་སླབ་འོང་སྨོ། ད་ཨ་ནི་སྦེ་ཏེ་ག་ཅི་ལོ་ཁ་ཟས་དང་བྱི་རིལ་འདི་ཚུ་ཏེ་འདྲཝ་མ་འདྲཝ་ཏེ་ལེ་ཤ་སྦེ་སྡེར་མའི་ནང་བཙུགས། ད་ཨ་ནི་སྦེ་ཨམ་ཆོས་སྒྲོན་གྱིས་སྦེ་ཏེ་རིན་པོ་ཆེ་འདི་ཚུ་ལུ་དྲངས་ཏེ་འོངམ་ད་ལུ་ཏེ་མཁྱེན་བརྩེ་རིན་པོ་ཆེ་གིས་ཏེ་གསུང་རྩོམ་ཅིག་གནངམ་མས་ཟེར་མས། ཁྲོ་ཁ་རིན་པོ་ཆེ་ལུ། མི་ལ་མཚན་ལྡན་བླ་མའི་ཞལ་བཟང་མཇལ། རྣ་བ་རྟག་ཏུ་སྙན་པའི་ཆོས་སྒྲ་ཐོས། ལྕེ་ལ་རོ་མཆོག་ཁ་ཟས་རྒྱུན་མི་ཆད། ལྷོ་ལྗོངས་འདི་ནི་དག་པའི་ཞིང་འདྲ་ཡང་། ད་ནི་འཚོ་བྱེད་བཞུགས་ཀྱང་རྒྱུས་མི་འདུག་ཟེར་ཏེ་ཁྲ་ལུ་ལྷང་ལྷང་མས་ལགས། ཏེ་ད་ད་རིས་ནངས་པ་ང་བཅས་ནཱ་བཀའ་ཆོས་ཞུ་ས་ལུ་མིག་ཏོ་གུ་ལུ་མཚན་ལྡན་བླ་མའི་གི་ཞལ་རས་ཏེ་སྐྱབས་རྗེ་བདུད་འཇོམས་རིན་པོ་ཆེ་གུ་རུ་རིན་པོ་ཆེ་སྐུ་དངོས་སྦེ་མཇལ་ནི་འདུག་ཟེར། རྣ་བ་ཏེ་ད་པད་གླིང་གི་ཆོས་གསང་བ་བསམ་གྱིས་མི་ཁྱབ་པའི་ཏེ་བྱིན་རླབས་ཡ་མཚན་ཅན་བྱིན་རླབས་ཁྱད་པར་ཅན་ཨ་ནི་འདི་ཚུ་ལྟ་བུ་ན་བུ་ཆོས་སྒྲ་ཐོས་ནི་འདུག་ཟེར། ཏེ་ཁ་ལས་མར་ཟ་ནི་འདི་ཞལ་ལུ་བཞེས་ནི་འདི་ཏེ་ཡུམ་སྐུ་དྲིན་ཅན་གྱི་ཏེ་ཁ་ཐུག་ལས་སྦེ་ཏེ་འཕྲལ་འཕྲལ་ར་ཏེ་ང་བཅས་ར་ཁ་ཟས་འདྲཝ་མ་འདྲཝ་ཅོག་ལེཊ་བྱི་རིལ་འདྲཝ་མ་འདྲཝ་འདི་ཚུ་ལྟ་བུ་ན་བུ་ཁ་ལས་མར་མ་ཆད་པར་ཟ་ནི་འདུག་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ལྷོ་ལྗོངས་འབྲུག་རྒྱལ་ཁབ་འདི་དག་པའི་གི་ཞིང་ཟེར་རུང་ད་ཨ་ནེམ་ཅིག་ར་ཨིན་པས་ཟེར། ཏེ་དེ་ལས་བརྟེན་ཏེ་ང་བཅས་ཉམས་དགའ་སྟེ་ད་དེ་ནང་ལུ་ན་ཚ་སྡུག་བསྔལ་ཟེར་ག་ནི་ཡང་མིན་ནུག། ད་འཚོ་བྱེད་ཟེར་བ་ཅིན་དྲུང་འཚོ། ད་ནི་འཚོ་བྱེད་བཞུགས་ཀྱང་རྒྱུས་མི་འདུག་ཟེར། ད་ཁྱོད་ནཱ་སྡོད་དེ་ཁུངས་མིན་ནུག་གསུངས་མས། ཏེ་དྲུང་འཚོ་འདི་ཚུ་ལུ་དག་སྣང་སྐྱེ་དགོ་པ་ཅིན་ཏེ་སྟབས་མ་བདེཝ་ན་ཚ་སྨོ་ཨ་ནི་སྦེ་འབད་དགོ་པས། ད་ཨ་ནི་འབད་བ་ཅིན་དྲུང་འཚོ་དྲནམ་སྨོ། ཏེ་དེ་བ་གཉིས་པ་དྲུང་འཚོ་གདོང་ཁར་ཡོད་རུང་དྲུང་འཚོ་མི་དྲན་མས་པ། ཏེ་ད་ཨ་ནི་ཁྲ་ལུ་ལྷང་ལྷང་མས། ད་ཁྱོད་ནཱ་མི་རུང་བཏུབ་པས་ཟེར། ད་ནི་འཚོ་བྱེད་བཞུགས་ཀྱང་རྒྱུས་མི་འདུག་ཅེས་སྐུ་རྩེད་ཀྱི་ཚུལ་དུ་གནང་བ་ཞེས་ཨ་ནི་སྦེ་ཙམ་ཡང་བླ་མ་མར་ཁྲོ་ཁ་རིན་པོ་ཆེ་ལུ་མཁྱེན་བརྩེ་གིས་གནངམ་ད་ལུ་མཁྱེན་བརྩེ་རིན་པོ་ཆེ་གིས་གནངམ་ད་ལུ་ཏེ་ཁོང་གིས་བཞུགས་ས་ཅིག་ཁར་འབད་ནི་འདི་གིས་ཨ་ནི་སྦེ་མཇལ་ཡི་ཟེར་མས། ཏེ་མར་ལས་ཡར་ཁྲོ་ཁ་རིན་པོ་ཆེ་གིས་མཁྱེན་བརྩེ་རིན་པོ་ཆེ་ལུ་ཏེ་མར་ལས་ཡར་བསྟོད་པ་སྦེ་ཕུལཝ་མས་ཟེར་མས། རིན་པོ་ཆེའི་སྐུ་ཡི་གི་བཞུགས་སྟངས་ག་དེ་སྦེ་བཞུགས་ཡི་ན་ཨ་ནི་ལུ་ཏེ་མཐུན་པའི་གི་སྒོ་ལས་བསྟོད་པ། མཚན་དཔེའི་གཟི་བརྗིད་ལྡན་པའི་སྐུ་ལུས་ལ་ཟེར། ཏེ་ད་མཁྱེན་བརྩེ་རིན་པོ་ཆེ་སྐུ་གཟུགས་སྦོམ་ལུ་ཞལ་ག་ནི་བ་གཟི་བརྗིད་ཆེ་བ་ལུ་ཡོདཔ་ཏེ་སྨོ་ལགས། སྐུ་དངོས་ག་གིས་མཇལ་མཇལཝ་འོང་། དེ་ལས་རྒྱུད་དུ་མུ་ཏིག་དོ་ཤལ་བཏགས་ཡོད་ཀྱི་ཟེར་ཨོལ་ལྐོག་གུ་ལས་མར་གཟི་ཤལ་ཀོ་སྦེ་བཏགས་ནི་ཡོད་ལགས་མཁྱེན་བརྩེ་རིན་པོ་ཆེ། ཨ་ནི་མས་ལགས། དེ་ལས་ཕྱག་ན་བྱི་རུའི་ཕྲེང་བ་བསྣམས་ནི་ལྟ་བུ་ན་བུ་ཕྱག་ལུ་ཨ་ནི་ཐུགས་དམ་ཅིག་གནང་བསྣམས་ཏེ་ཨ་ནི་ཕྱེངམ་ཅིག་བསྣམས་ཏེ་བཞུགས་དོ་མས་ལགས། བྱི་རུ་ཅིག་བསྣམས་ལུགས་ནི། དཔག་བསམ་གུ་རུ་ཁྱེད་ལ་ཕྱག་འཚལ་ལོ་ཟེར། ཏེ་དེ་སྦེ་བསྟོད་པ་ཕུལཝ་ཨིན་པས་ཟེར་མས་མར་ལས་ཡར། ད་ཨ་ནི་གུ་ལུ་ད་རུང་མཁྱེན་བརྩེ་རིན་པོ་ཆེ་ལུ་མར་ལས་ཡར་ཁྲོ་ཁ་རིན་པོ་ཆེ་གིས་ཨ་ནི་སྦེ་ཕུལཝ་ད་ལུ་མཁྱེན་བརྩེ་རིན་པོ་ཆེ་ལུ་གིས་དེ་གུ་ལུ་ཏེ་ད་ཨ་ནི་སྦེ་བཅོ་ཁ་རྐྱབ་སྟེ་གིས་ཡར་ལས་མར་ལོག་སྟེ་ར་ཁོ་རའི་གི་བརྩམས་ཏེ་མར་གནངམ་མས་ཟེར་མས། གནམ་ལོ་དྲི་མ་ལྡན་པའི་སྐུ་ལུས་ལ་ཟེར། ད་སྐུ་གཟུགས་གུ་ལས་དྲིམ་ཡོད་ཟེར་ཁོ་གིས། དེ་ལས་རྒྱུད་དུ་མུ་ཏིག་དོ་ཤལ་ཨོལ་ལྐོག་གུ་ལས་མར་གཟི་དང་བྱི་རུ་མུ་ཏིག་འདི་ཚུ་བཏགས། དེ་ལས་ལག་པ་ལུ་ཕྱེངམ་ཤལ་ལྟ་བུ་ན་བུ་བགྱང་སྡོད་མི་འདི་ཕྱག་ན་བྱི་རུའི་ཕྲེང་བ་བསྣམས་ལུགས་ནི། གྲུབ་དུས་མེད་པའི་དཔག་བསམ་གུ་རུ་འདྲ། གུ་རུ་ཨིན་ཟེར། ང་ཏེ་སྔགས་ག་དེམ་ཅིག་བགྱང་རུང་གྲུབ་པ་ཐོབ་ནི་མེད་པའི་དཔག་བསམ་གུ་རུ་འདི་ང་ཨིན་ཟེར་ཞེས་གནང་བ་ཞིག་ཀྱང་ཏེ་ཨ་ནི་སྦེ་མཇལ་ཡི་གསུངས་མས། ད་རེས་ཏེ་ཐུགས་ལུ་དེ་སྦེ་དྲནམ་མས་ཟེར་མས་ལགས། སྐབས་འགའ་ར་ངས་ཀྱང་ཆོས་རྗེ་འབྲུག་པ་ཀུན་ལེགས་དང་ཀུན་མཁྱེན་པད་དཀར་གྱི་གསུང་ཚིགས་བཅད་སྙན་པོ་འདྲ་འབྲུག་པའི་ཇོ་ཡིག་དང་དབུ་མེད་ཀྱི་ཆུ་ཡིག་ལ་བྲིས་ཏེ་བསྟན་པས་བླ་རྒན་ཧམ་པ་ཅན་ཞིག་ཡོད་པ་དེ་ཐོག་མར་ཟེར། ད་ཁྲིད་ཁྲིད་སྐབས་སུ་ཏེ་སྐྱབས་རྗེ་ཁོ་ར་གིས་ཏེ་ཨ་ནི་ལུང་ཞུ་བའི་སྐབས་སུ་ལུ་ཨ་ནི་གཉིད་དུ་མ་ཁྱབ་ནི་གི་དོན་དག་ལུ་དེ་ལས་ཏེ་ཁོ་ར་གིས་གསརཔ་བརྩམས་ཏེ་མེན་ཟེར་མས་ལགས། ཆོས་རྗེ་འབྲུག་པ་ཀུན་ལེགས་ཀྱི་གསུང་དང་དེ་ལས་ཀུན་མཁྱེན་པད་དཀར་གྱི་གསུང་ཏེ་ཚིགས་བཅད་འདི་ཚུ་ཁོ་ར་གིས་བྲིས་ཞིནམ་ལས་ཁྲིད་ཁྲིད་འབྲུག་པའི་ཇོ་ཡིག་ནང་སྦེ་བྲིས། ཁྲིད་ཁྲིད་བོད་པའི་གི་དབུ་མེད་ནང་སྦེ་ཏེ་ཨ་ནི་སྦེ་ཆུ་ཡིག་ནང་སྦེ་བྲིས་ཏེ་གིས་སྦེ་དེ་ལས་ཨ་ནི་སྦེ་ཕར་ཚུར་ང་བཅས་ལུང་གི་གྱལ་ཁར་ཡི་གུ་ཕར་ཚུར་ཨ་ནི་སྦེ་བྲིས་ལེ་ཤ་བཀོད་ནི་ཡོདཔ་ལགས། གཅིག་གིས་གཅིག་ཁྲག་ལུ་ལྷོང་མི་གི་ཡི་གུ་འདྲཝ་ཡང་ན་ལ་ལུ་ཅིག་རུང་གསུང་རྩོམ་ལེགས་ཤོམ་སྦེ་གནང་སྟེ་ད་ཨ་ནི་ཕར་ཚུར་ཕུལཝ་ད་ལུ་དེ་ནང་ལུ་ཏེ་བླམ་གྲྭ་རྒན་ང་བཅས་འབྲུག་པའི་ཁ་ལས་འབད་བ་ཅིན་བླ་རྒན་གནམ་མེད་ས་མེད་ཀྱི་སྤོབས་ཡོད་མི་ཅིག་ཡོད་པས་ཟེར་མས། ཁོ་གིས་རུང་ཀུན་མཁྱེན་རིན་པོ་ཆེ་གི་གསུང་དང་འབྲུག་པ་ཀུན་ལེགས་ཀྱི་གསུང་འདི་ག་ཁོ་གིས་སྐྱོན་རྐྱབ་སྟེ་ཕར་ལས་ཚུར་ཨིན་མས། ཨ་ནི་འོང་མས་ཟེར་མས། ཐོག་མར་སྐལ་བ་བཟང་པོ་ཟེར་མི་ཅིག་ད་གསུང་རྩོམ་ཅིག་ཡོད་དོ་འོང་ནི་མས། ག་གིས་གསུངས་ཡོད་རུང་ཨ་ནི་ཏེ་སྐྱབས་རྗེ་གིས་ཨ་ནི་སྦེ་བྲིས་ཏེ་བཏངམ་ད་ལུ་དེ་ལས་སྐལ་བ་བཟང་པོ་སྔོན་ལ་སྐལ་བ་བཟང་པོ་གི་སྔོན་ལུ་སྐལ་བ་འདི་ལུ་སྔོན་འཇུག་བ་ཅིག་བསྣན་མས་གསུངས་མས། སྤྱིར་བཏང་གི་ང་བཅས་ར་སྐལ་བ་བཟང་པོ་ཟེར་མི་འདི་ལུ་ཏེ་མི་སྐལ་བ་དང་ལྡན་པ་སྐལ་བ་བཟང་པོ་སྐལ་ལྡན་ཟེར་མི་འདི་ལུ་སྔོན་འཇུག་བ་མི་བྲི་བ་ལགས། བའོ་ས་ཀ་བཏགས་སྐ་ཟེར་བྲིས་མི་ས་ཀ་བཏགས་སྐ་ལ་སྐལ་ཟེར་བྲིས། ད་ཨ་ནི་རུང་དོན་དག་འདི་ཨ་ནི་ཨིན་དོ་སྨོ་པ། སྐལ་བ་ལྡན་པ་ཅིག་གིས། ད་ཨ་ནི་བྲིཝ་ད་ལུ་ཨ་ནི་བླ་རྒན་གནམ་མེད་ས་མེད་ཀྱི་སྤོབས་ཡོད་མི་འདི་གིས་སྔོན་འཇུག་བ་ཅིག་བཀལ་ནུག་ཟེར་མས། ད་དེ་བཟུམ་སྦེ་ལེ་ཤ་བྲིས་དོ་འོང་ནི་མས། བ་ཅིག་བཀལ། དེ་ལས་ཕར་ལས་ཚུར་ སྐྱབས་རྗེ་ལུ་ཨ་ནི་བླ་རྒན་ཧམ་པ་ཅན་འདི་གིས་ཨ་ནི་སྦེ་ཕྱག་རྒྱ་བཅུག་སྟེ་སྟོནམ་མས་གསུངམ་མས། དང་པ་ར་མཛུབ་མོ་བསྟན་ཏེ་བོད་ཡིག་འདི་ག་ཙམ་ཤེས་འདུག་མས། དེ་ནས་ལག་པའི་མཐེ་བོང་བསྟན་ཏེ་ཟེར། ཕྱག་ཨཔ་མཐེ་བོ་འདི་འབད་བ་ཅིན་དྲག་ཤོས་འདི་སྨོ་ཏེ། ཕྱི་ལུགས་ནང་འབད་བ་ཅིན་བེསཊ་ཨེག་སི་ལེནཊ་ཟེར་མི་འདི་མས་སྨོ་ཤིག་ལགས། ཨ་ནི་ལག་པའི་གི་ཕྱག་གི་ཨཔ་མཐེ་བོང་བསྟན་ཏེ་གི་སྦེ་འབྲུག་ཡིག་འདི་ཙམ་ཤེས་འདུག་ཟེར། ཏེ་ང་བཅས་ཀྱི་སྐྱབས་རྗེ་ཕྱག་བྲིས་འགྱོ་ཡི་གནམ་མེད་ས་མེད་ལེགས་ཤོམ་འདུག་པ་ལགས། དེ་ལས་དེ་གི་ཤུལ་ཤུལ་ནང་འདི་མཛུབ་མོ་ཟེར་མི་འདི་ཨིན་ལགས། ཏེ་ཨ་ནི་ཨཔ་མཐེ་བོ་གི་རྩ་བར་ཡོད་མི་འདི་ལུ་མཛུབ་མོ་ཟེར་སླབ་ཨིན། ཨ་ནི་བསྟན་ཏེ་གི་སྦེ་བོད་ཡིག་འདི་ག་ཙམ་ཤེས་འདུག་ཟེར། བོད་ཡིག་འདི་ཨ་ནེམ་ཅིག་ཤེས་པས་ཟེར། ཏེ་ད་འབྲུག་ཡིག་ལས་འདི་བོད་ཡིག་འདི་སྐྱོ་ཡི་ཟེར་ལོ་རྒྱུས་མས་པ། དེ་ལས་དེའི་ཤུལ་ཤུལ་ནང་འདི་གི་ཏེ་མ་ཨང་གསུམ་པ་འདི་མས། ལག་པའི་སྦུག་གི་ཨ་ནི་མཛུབ་མོ་སྦུག་གི་འདི་གུང་མོ་ཟེར་བ་ཅིན། ཨ་ནི་བསྟན་ཏེ་གི་སྦེ་སུམ་རྟགས་འདི་ག་ཙམ་ཤེས་འདུག་ཟེར། ད་ཨང་དང་པོ་འདི་ཨཔ་མཐེ་བོ་བསྟན་ཏེ་འབྲུག་ཡིག་འདི་བཏུབ་པས་ཟེར་མས་པ། ད་ལེགས་ཤོམ་འདུག་ཟེར། དེ་ལས་འདི་བོད་ཡིག་འདི་དེ་བ་ད་ཨ་ཙི་སྐྱོ་ཡི་ཟེར་ཏིག་ཏིག་ཅིག་ར་མས་ཟེར་མས། ཨིན་མས་གཉིས་པ་འདི། ཏེ་གསུམ་པ་འདི་སྟོན་མི་ལས་སུམ་རྟགས་འདི་ཏེ་ཐ་མ་འདི་ཨིན་མས་ཟེར། མི་ཤེས་པས་ཟེར་གྱི་ལོ་རྒྱུས་སྦེ་གསུངས་གསུངསམ་ཨིན་མས་ལགས། དེ་ལས་དེ་ནས་གུང་མོ་བསྟན་ཏེ་སུམ་རྟགས་འདི་ག་ཙམ་ཤེས་འདུག་ཟེར། ཏེ་བླ་རྒན་ཧམ་པ་ཅན་འདི་གིས་ཏེ་སྐྱབས་རྗེ་ལུ་ཨ་ནི་སྦེ་ཏེ་ཕྱག་གི་ཕྱག་རྒྱ་བཅུག་སྟེ་སྟོནམ་ཨིན་པས་གསུངམ་མས། ཡང་བར་སྐབས་ཤིག་འདུག་ཟེར། ད་རུང་སྐབས་ཅིག་ལུ་ཏེ་ད་སྐྱབས་རྗེ་དེ་ཁར་བཞུགས་ས་བླམ་ཀློང་གྲོལ་དང་གཅིག་ཁར་འབདཝ་ད་ལུ་བླ་མ་ཀློང་གྲོལ་བཞུགས་ས་ལུ་ཏེ་གདུང་སྲས་འཕྲིན་ལས་ནོར་བུ་ཏེ་བྱོན་ཏེ་ཡུད་ཙམ་ཅིག་དེ་ནང་ལུ་བཞུགས་ཅི་གསུངམ་མས། ཡུད་ཐེངས་ཅིག་བཞུགས་ཏེ་གི་སྦེ་ཏེ་ནཱ་ལས་ལོག་བྱོན་ན་བཟའ་འདི་ཚུ་ཨ་ནི་སྦེ་འདི་ཅོག་སྦེ་བྱོནམ་ད་ལུ་ན་བཟའ་ནང་ལས་མར་ཏེ་ཨ་ནི་སྦེ་ཡི་གུ་ཅིག་ཏེ་མར་འཛག་སྟེ་གི་སྦེ་ཡི་གུ་ཤོག་ལེབ་ཅིག་འབད་མི་ཅིག་ཤུལ་ཤུལ་ལུ་སྡོད་ནུག་ཟེར་མས། ཨ་ནི་ལོག་ཐུག་སྟེ་གི་སྦེ་དེ་ལས་ཏེ་སྐྱབས་རྗེ་གིས་ཏེ་ཐུག་སྟེ་གི་ཨ་ནི་གདུང་སྲས་འཕྲིན་ལས་ནོར་བུའི་ཡི་གུ་མར་ཡར་ལུ་སྡོད་མི་འདི་ཏེ་ཐུག་སྟེ་གི་སྦེ་གཟིགསཔ་ད་ལུ་ཁོ་རའི་གི་ཨ་ཞེམོ་ཏེ་སྲས་མོ་ནོར་འཛིན་མ་ཟེར་ཏེ་བདུད་འཇོམས་རིན་པོ་ཆེ་གི་སྲས་མོ་མས་ལགས། ཨ་ནི་ལུ་ཚོད་ལྟ་ལྟཝ་གི་ཏེ་དེ་ལས་གསུང་རྩོམ་ཅིག་འདུག་ཟེར་མས། གསུང་རྩོམ་འདི་ག་དེ་སྦེ་རྐྱབ་ནུག་ཟེར་བ་ཅིན་ཨ་རིའི་ཡུལ་ནས་ཐོན་པའི་ནོར་འཛིན་གྱི་དབང་མོ་ཟེར། དེ་ཁར་ལས་མོ་ཨ་མི་རི་ཀ་བཞུགས་དོ་མས། ད་ཨ་མི་རི་ཀ་ལས་ཚུར་འོང་མི་གི་ཨིན་གྱི་ཨ་ཞེམོ་ནོར་འཛིན་དབང་མོ་འོང་ཟེར་མས་པ། ཨ་རིའི་མི་རྣམས་མགོ་བོ་རང་འཐག་ལྟར་བསྐོར་ནས། ཨ་མི་རི་ཀ་ལུ་སྡོད་ཕར་གྱི་མི་འདི་ཚུ་མགུ་རང་འཐག་བཟུམ་སྦེ་བསྐོར་ཞིན་ན་ཨ་རིའི་ཌོ་ལར་མང་པོ་དངུལ་ཁུག་ནང་བཅུག་སྟེ་ཟེར། ཕར་ལས་ཕྱི་གླིངཔ་མགུ་སྐོར་རྐྱབ་རྐྱབ་པའི་གི་ད་ཨ་མི་རི་ཀ་གི་ཌོ་ལར་དངུལ་ཁུག་ནང་བཙུགས་འབག་འོང་སྦེ་སྦེ་ཨ་མ་རྒན་མོ་འཕྲད་པ་སླེབས་པ་རང་མིན་ནམ་ཟེར། ཁྱོད་རའི་གི་ཨའི་ཨ་མ་རྒན་མོ་འདི་འཕྱད་པར་འོང་མེན་ན་ཟེར་མི་གི་ཞེས་པའི་གི་ཚིག་ཉམས་དོད་པོ་ཞིག་མཐོང་བ་སྔར་དྲན་གསོས་ནས། དེ་ཧེ་མ་ཏེ་སྐྱབས་རྗེ་ཏེ་ཐུགས་ལུ་ཚར་གཅིག་དེ་སྦེ་ཞིནམ་ལས་རོགས་མི་བརྗེད་པའི་གཟུངས་ཐོབ་ཐོབ་འབད་ནི་འདི་གིས་ཏེ་བརྗེད་ནི་མིན་ནུག་པ་ལགས། ད་ཨ་ནི་སྦེ་སྐྱབས་རྗེ་གདུང་སྲས་འཕྲིན་ལས་ནོར་བུ་གིས་ཁོ་རའི་གི་ཨ་ཞེམོ་དྲང་ལྷོང་མི་གི་ཏེ་གསུང་རྩོམ་འདི་ཏེ་གནམ་མེད་ས་མེད་ཧེ་མ་པ་སྨོ་ཤིག་ལགས། ཨ་ནཱ་ཨ་རིའི་ཡུལ་ནས་ཐོན་པའི་ནོར་འཛིན་གྱི་དབང་མོ། ཨ་རིའི་མི་རྣམས་མགོ་བོ་རང་འཐག་ལྟར་བསྐོར་ནས། ཨ་རིའི་ཌོ་ལར་མང་པོ་དངུལ་ཁུག་ནང་བཅུག་སྟེ། ཨ་མ་རྒན་མོ་འཕྲད་པར་སླེབས་པ་རང་མིན་ནམ་ཟེར། ད་ཨ་ནེམ་ཅིག་ཞེས་པའི་གི་ཚིག་ཉམས་དོད་པོ་ཅིག་ཏེ་ད་ཧེ་མ་ཨ་ནི་སྦེ་མཇལ་ཡི་མནོ་མི་འདི་ད་ལྟོ་ཐུགས་ལུ་དྲན་ཏེ་གི་སྦེ་ཏེ་ནཱ་ལུ་བྲིཝ་ཨིན་གསུངམ་མས། ད་ཉིནམ་ཅིག་འབདཝ་ད་ལུ་ཏེ་ད་ག་ཅི་ལོ་སྐྱབས་རྗེ་ཁྲི་རབས་70པ་ལུ་ཡར་ལྕགས་རི་རྗེ་ཁྲི་ཟུར་གྱིས་གནང་མི་བོད་པའི་གི་ཐེམ་འཛིན་རིམ་བྱོན་ཡོད་པས་ཟེར་མས། ཁོ་གིས་ཨ་ནི་བཀབ་སྦེ་བཞུགས་བཞུགསཔ་མས་ལགས། དེ་ལས་ཁྲོ་དགའ་རིན་པོ་ཆེ་ང་བཅས་ནཱ་འབྲུག་ལུ་ཁྲི་ཁྲི་ར་བྱོན་ནི་འདི་གིས་ཏེ་འབྲུག་པའི་གི་འབུ་ར་ཡོད་དོ་མས། ཏེ་ཁྲོ་དགའ་རིན་པོ་ཆེ་པའི་གི་ང་བཅས་ཀྱི་འབྲུག་པའི་གི་འབུ་ར་གི་ན་བཟའ་ཅིག་བཞེས་སྦེ་ཏེ་ཅིག་མར་དབང་གི་གྱལ་ཁ་ལུ་ཏེ་གཅིག་ཁར་བྱོནམ་ད་ལུ་ཏེ་ད་ཁོང་གཉིས་ཏེ་འབྲུག་པ་འདི་གིས་བོད་པའི་ཐེམ་འཛིན་བཀབ། ཏེ་དེ་ལས་བོད་པ་འདི་གིས་འབྲུག་པའི་འབུ་ར་བཀབ་སྦེ་ཏེ་འོངམ་ད་ལུ་ཏེ་ཁྲོ་དགའ་རིན་པོ་ཆེ་གིས་ཏེ་སྐྱབས་རྗེ་ལུ་དེ་སྦེ་གསུངས་མི་མས་གསུངམ་མས། ཝའི་ད་རིས་འབདན་ཏེ་འབྲུག་པ་འདི་གིས་བོད་ཆས་གྱོན་བོད་པ་འདི་གིས་འབྲུག་ཆས་གྱོན་མི་ཨིན་མས་སྨོ་ཟེར། ད་ཨ་ནི་སྦེ་ཏེ་ཞལ་གྱི་རྩེད་མོ་སྦེ་ཨ་ནི་སྦེ་གསུངམ་ཨིན་པས་ཟེར་མས་ལགས། ད་ཁོང་ད་ལྟ་མ་བཞུགས་ཀྱང་སྨན་གྱི་ཕྱག་ལས་མཛད་སའི་བླ་མ་རྣམས་ཀྱིས་གློག་བརྙན་བཟོས་པ་ཞིག་ནང་མཇལ་རྒྱུ་ཡོད་ཟེར། ཁྲོ་དགའ་རིན་པོ་ཆེ་ཟེར་མི་འདི་ད་ལྟོ་སྐུ་དངོས་སུ་འདི་མ་བཞུགས། ཨིན་རུང་ཏེ་སྨན་གྱི་ཕྱག་ལཱ་མཛད་ཨ་ནི་འབད་མི་ཅིག་ཏེ་ད་ཨིན་ཞུ་ཡི་ལགས། ཨ་ནི་ཡུ་ཊུབ་ཅིག་ཐོན་ཏེ་འདུག་ལགས། ད་ཨ་ནི་ཡུ་ཊུབ་ནང་ལུ་ཨ་ནི་འདི་ཚུ་ཏེ་ད་ནང་ལུ་མཇལ་མི་ཐོན་མི་འདི་ཚུ་ད་ལྟོ་མཇལ་ནི་ཡོད་ཟེར་མས། ད་ཨ་ནི་ནང་ལས་མར་གློག་བརྙན་འདི་གི་ལོ་རྒྱུས་ཨ་ཙི་ཙི་རིངམོ་སྦེ་ར་འདུག། ཏེ་ད་ཨ་ནི་གི་སྐོར་ལས་ཀྱི་འདི་ད་ལོག་ཤུལ་ཤུལ་གྱི་ནང་ཞུ་དགོ་ནི་མས་ལགས། ད་ད་རིས་ཏེ་སྐབས་སུ་བབ་པ་ཨ་ནཱ་ལུ་ད་དེ་རིང་ཟེར་མི་ནང་ལུ་བཞག་དགོ་པས་ལགས། དེ་རིང་འབྲུག་པས་བོད་ཆས་དང་བོད་པས་འབྲུག་ཆས་བྱས་འདུག་གསུངས་ཟེར་ཁྲོ་དགའ་རིན་པོ་ཆེ་གིས་ཏེ་དེ་སྦེ་གསུངམ་ཨིན་པས་གསུངམ་མས། ལགས་སོ་ལགས།